ཁོ་གིས་དགོ་མི་གི་དེ་ལས་ཏེ་སྒྲུབ་པ་ག་ཅི་འབདཝ་ད་ལུ་ད་ང་བཅས་འབད་བ་ཅིན་ཏེ་ནད་ཁར་ཕན་མི་གི་རིམ་གྲོ་འབད་དགོཔ་བཟུམ། དེ་ལས་ཨ་ནི་བཟུམ་གྱི་རིམ་གྲོ་འདི་འབད་བའི་སྐབས་ལུ་ཅ་ལ་ག་ཅི་དང་ག་ཅི་དགོཔ་ཨིན་ན་ཨ་ནི་འདི་ཚུ་ཆ་ཚང་སྦེ་དེ་ལས་ཏེ་ཁྱོད་ཀྱིས་གྲ་སྒྲིག་རྐྱབ་ཤིག་ཟེར། ད་དེ་ལས་ཏེ་ཁྱོད་ཀྱིས་གྲ་སྒྲིག་རྐྱབ་སྨ་རེ་ཟེར། ད་ང་བཅས་ཀླུ་གི་སྡེ་འདི་ནང་ལུ་ཏེ་ནད་འདི་ཏེ་རྒྱུན་ཆད་ར་ཆད་དགོ་ཟེར། ད་ང་ནི་ནད་འདི་དེ་ལས་ཏེ་རྒྱུན་ཆད་དགོཔ་བཟུམ་ཅིག་འབད་བ་ཅིན་ད་དེ་གིས་ཁོ་གིས་གསུང་མི་འདི་འབད་ར་འབད་དགོཔ་འོང་ཟེར། ད་ཁོ་གིས་གསུང་མི་འདི་ལུ་ལེགསཔ་ཨིན་རུང་ཟོགཔ་ཨིན་རུང་ད་ང་བཅས་ཀྱིས་ད་འཕྲལ་གྱི་བདེ་སྡུག་ལུ་མ་བལྟ་བར་ཕུགས་ཀྱི་བཙན་ཐབས་ལུ་ཨ་ནི་སྦེ་མནོ་བསམ་བཏང་སྟེ་གི་སྦེ་ཏེ་རང་དགོཔ་རོགས་ལུ་སྦེ་ང་ལས་རོགས་ཀྱིས་ག་སླབ་མི་འདི་ཏེ་ཁ་བཟེད་དགོ་འོང་ཟེར་སླབ་དོ་བཟུམ་ཅིག་ཨིན་པས་ལགས། ད་ཨ་ནི་བཟུམ་སྦེ་ཏེ་ཀླུ་གི་གཙུག་ན་རིན་ཆེན་འདི་གིས་ཏེ་ལོ་རྒྱུས་འདི་ཚུ་ཨ་ནི་སྦེ་སླབ་སྟེ་གི་སྦེ་དེ་ལས་ཏེ་ག་ར་གྲ་སྒྲིག་རྐྱབ་སྟེ་གི་སྦེ་ཏེ་ད་ཨ་ནི་སྦེ་སྡོད་པའི་གི་བར་ན་ཀོ་ལུ་ཏེ་གུ་རུ་རིན་པོ་ཆེ་འདི་ཏེ་རྫུ་འཕྲུལ་གྱིས་སྦེ་འབད་ཞིནམ་ཡུད་ཐེངས་ཅིག་གི་ནང་ན་ལུ་ད་དེ་ལས་ཏེ་ཀླུ་གི་མཚོ་མ་དྲོས་པ་ཟེར་ཏེ་ད་ལྟོ་ང་བཅས་ཀྱི་ཏེ་ཡར་གངས་ཏི་སེ་ཟེར་སླབ་མི་སྨོ་ལགས། ཨ་ནི་གི་སྦོ་ལོགས་ཁར་ཡོད་མི་གི་མཚོ་འདི་སྨོ་ལགས། མཚོ་མ་དྲོས་པ་ཟེར་སླབ་ཨིན། མ་ཕམ་གཡུ་མཚོ་ཟེར་སླབ་ཨིན་ལགས། ཨ་ནི་ཨིན་ལགས། ཏེ་དང་ཕུ་བཟུམ་ཅིག་འབད་བ་ཅིན་ཏེ་དེ་ནང་ལུ་མ་པ་ལས་ར་མི་ལྷོད་ལགས། ད་དེ་ནང་ལུ་མངོན་ཤེས་དང་རྫུ་འཕྲུལ་ནུས་པ་ཡོད་མི་ཚུ་གིས་མ་གཏོགས་ཅིག་ལུ་མི་ཕལ་པ་གིས་དེ་ནང་མི་ལྷོད། ད་ད་རེས་ནངས་པ་བཟུམ་ཅིག་འབད་བ་ཅིན་ཏེ་ད་ལྷོད་པས་ལགས། ད་གནམ་མེད་ས་མེད་འགྱོ་ནི་འདུག་ལགས། ཏེ་ཨ་ནི་མའུནཊ་ཀེ་ལཱཤ་ཟེར་སླབ་མི་མེན་ན་ལགས། ཨ་ནི་གི་སྦོ་ལོགས་ཁར་ཡོད་མི་མཚོ་འདི་ཨིན་པས། མཚོ་མ་དྲོས་པ་ཟེར་མི་འདི། ད་ཨ་ནི་ནང་ལུ་ཏེ་གུ་རུ་རིན་པོ་ཆེ་ཏེ་ཨ་ནི་ལས་མར་སྦེ་ཏེ་ཀླུ་ཡུལ་ལུ་བྱོན་ཡི་ཟེར་ཨིན་པས་ལགས། ད་ཨ་ནི་ནང་ལུ་ཏེ་ཀླུ་ཡུལ་ལུ་བྱོནམ་ད་ལུ་བྱོན་མི་གི་ལམ་ཁ་ལུ་ཏེ་ནཱ་ལས་ཕར་བྱོན་མི་ང་ལས་ཨིན་པས་ཟེར་མི་ཏེ་ཀླུ་འདི་ཚུ་གནམ་མེད་ས་མེད་སྲིད་པ་ཟེར་མི་གི་ནང་ན་ལུ་ཡོད་པའི་ངང་ལས་ཏེ་ཀླུ་འདི་ཚུ་གནམ་མེད་ས་མེད་ནདཔ་ཐོན་ཏེ་གི་སྦེ་ཀླུ་ནདཔ་འདི་ཚུ་དེ་ལས་ཏེ་གཡས་ཁ་ཐུག་གི་ལོ་གཡོན་ཁ་ཐུག་གི་ལོ་ཟེར་ཏེ་གཡས་ཁ་ཐུག་ལྟ་རུང་ཟུག་རྐྱབ་སྟེ་གི་སྦེ་འཁོན་ཏེ་གི་སྦེ་ད་ཨ་ནི་སྦེ་གནམ་མེད་ས་མེད་ཨ་ལ་ལ་ཨ་ཙ་ཙ་ཟེར་ཨ་ནི་སྦེ་སྐད་རྐྱབ། གཡོན་གྱི་ཁ་ཐུག་ལྟ་རུང་ཨའུ་ང་འབད་མ་ཚུགས་ལོ་ང་ཟུག་རྐྱབ་ལོ་ཟེར་ཨ་ནི་བཟུམ་ཕར་གྱི་ཤོར། ཏེ་ཨ་ནི་སྦེ་སྡོད་མི་ཙང་ཙ་ཨིན་མས་ཟེར་མས། གཡས་ལུ་གང་སྐྱེས་སྦེ་གི། དེ་ལས་ཏེ་ཨ་ནི་སྦེ་ཏེ་གཟུགས་འདར་སི་སི་སྦེ། ད་དེ་ལས་ཏེ་ཀླུ་འདི་ཚུ་དེ་ལས་ཏེ་ཡར་ལུ་མ་འགྲོ་མ་འགྲོ་སྦེ་ཡོདཔ་ད་ལུ་ཡར་ལུ་ཏེ་མགུ་ཏོ་མི་སྦེ་མཇུག་བུད་སྦེ། ད་ཨ་ནི་བཟུམ་འདི་ཚུ་ཏེ་ད་ཉ་ཏེ་བྱེམ་ནང་བཏོན་བཀོ་དོ་བཟུམ་སྦེ་ཕར་རྒྱལ་རིམ་རྒྱུག་ཚུར་རྒྱལ་རིམ་རྒྱུག་ཟུག་གིས་འབད་མ་ཚུགས་པར་ཏེ་ཁ་ལས་སྐད་ལོག་སུ་ཅིག་ཤོར་ཨ་ཙ་དང་ཨ་ལ་ཟེར། ད་ཨ་ནི་བཟུམ་སྦེ་དེ་ལས་ཏེ་ལེ་ཤ་འདུག་ཟེར་ཨིན་པས་ལགས། ད་དེ་ལས་ཏེ་དོ་རུང་ཀླུ་གི་ཕོ་བྲང་ཅིག་ཀླུ་གི་བཻ་ཌཱུརྱ་ལས་གྲུབ་པའི་གི་གཡུ་ཡི་ཕོ་བྲང་གཡུ་གི་དེ་ལས་གཡུ་གི་རྒྱན་རྐྱབ་ཅིག་འདུག་ཟེར་ཨིན་པས་ལགས། ད་ཨ་ནི་ནང་ལུ་ད་དོ་རུང་ཀླུ་ཡི་གི་སྲས་ཏེ་ལེགས་པར་འཆར་བའི་ད་ཨ་ནི་ཀླུ་གི་ཕོ་བྲང་བཻ་ཌཱུརྱ་ལས་གྲུབ་གྲུབ་གཡུ་གི་རྒྱན་རྐྱབ་འདི་གི་ཅིག་གི་ནང་ན་ལུ་ཏེ་ཀླུ་གི་སྲས་ལེགས་པར་ཆར་འབེབས་ཟེར་མི་འདི་ཏེ་ཀླུ་གི་ནང་ན་ཀླུ་ཡོད་ཤོས་མེད་ཤོས་ཅིག་ཨིན་ཟེར་མས། ཁོ་ཡང་ད་ཨ་ནི་ནད་འདི་གིས་བཏབ་སྟེ་གི་སྦེ་ནད་འདི་གིས་ཟིན་ཏེ་གི་སྦེ་གནམ་མེད་ས་མེད་ཟུག་གིས་སྡོད་མ་ཚུགས་པར་ཕར་རྒྱལ་རིམ་རྒྱུག་ཚུར་རྒྱལ་རིམ་རྒྱུག་ད་ཨ་ནི་སྦེ་དེ་ལས་ཏེ་འདུག་ནུག་ཟེར་ཨིན་པས་ལགས། དེ་ལས་ཏེ་གུ་རུ་རིན་པོ་ཆེ་ནཱ་ལས་མར་རིམ་པ་བཞིན་དུ་གི་སྦེ་དེ་ལས་བྱོནམ་ད་ལུ་ད་ཀླུ་གི་གཙུག་ན་རིན་ཆེན་གྱི་ཕོ་བྲང་འདི་ནང་ལྷོདཔ་ད་ལུ་ད་དེ་ལས་ཏེ་ཁོང་གིས་ཏེ་གུ་རུ་རིན་པོ་ཆེ་གདན་དྲངས་ཏེ་གི་སྦེ་འབད་ཞིནམ་ད་འདི་ནང་ལུ་གསེར་གྱི་ཁྲི་འདུག་ཟེར་ཨིན་པས། ད་ཨ་ནི་ཁ་ལུ་གུ་རུ་རིན་པོ་ཆེ་བཞུགས་བཅུག་སྦེ་འབད་ཞིནམ་ད་དེ་ལས་ཏེ་སྐུ་མདུན་ལས་ཏེ་ཀླུ་གི་གཙུག་ན་རིན་ཆེན་འདི་གིས་ཏེ་མུ་ཏིག་དམར་མོའི་གི་གདན་རྒྱུ་མུ་ཏིག་ལས་གྲུབ་གྲུབ་པའི་གི་མུ་ཏིག་དམརཔོ་ཨིན་མས་ཟེར་མས། ད་ཨ་ནི་གི་གདན་ད་ཨ་ནི་གི་ནང་ན་ལུ་ད་དེ་ལས་ཏེ་བཞེས་ནི་བཅའ་ནི་མ་བཏུབ་བཏུབ་སྦེ་དྲངས་མི་ཁ་ལུ་བཞེས་ནི་ཤིང་འདི་ཨ་ནི་གི་རྒྱུ་མུ་ཏིག་དམརཔོ་ལས་གྲུབ་པའི་གི་གདན་གྱི་ནང་ན་ལུ་དེ་ལས་ཏེ་ཀླུ་ཡི་ཤིང་འདི་རྣམ་པ་སྣ་ཚོགས་ཀྱིས་བཀང་སྟེ་འབད་མི་ཅིག་དང་དེ་ལས་ཏེ་དུག་སེལ་རིན་ཆེན་བུམ་པ་ཟེར་མི་འདི་གི་ནང་ན་ལུ་དེ་ལས་ཏེ་སྨན་གྱི་བཅུད་བདུད་རྩི་གིས་གང་ཡི་གི་དེ་ལས་ཏེ་ཇ་བཟུམ་ཨ་ནི་བཟུམ་དྲངས། དེ་ལས་ཏེ་འབད་ཞིནམ་ད་དེ་ལས་ཏེ་ཁོ་གིས་ཏེ་སྐུ་མདུན་ལས་དེ་ལས་ཏེ་གུ་རུ་རིན་པོ་ཆེ་ལུ་ལོ་རྒྱུས་ཞུཝ་ཨིན་པས། ད་བཀའ་དྲིན་ཅན་འདི་དང་ཕྱི་མ་གི་སྐྱབས་གནས་ཁྱོད་ད་རེས་བྱོན་མི་ལམ་ཁ་ལུ་ཏེ་སྐུ་འོ་བརྒྱལ་དགོ་འོང་ཟེར། ད་སྐུ་འོ་བརྒྱལ་ཏེ་གི་སྦེ་འབད་ཟེར་ཅི་རུང་ར་ང་བཅས་ལུ་བཀའ་དྲིན་གྱིས་བསྐྱངས་དྲིན་གྱིས་བསྐྱངས་ཏེ་གི་སྦེ་ཏེ་ནཱ་ལུ་བྱོན་མི་གི་སྤྲུལ་པའི་སྐུ་ཁྱོད་ཟེར། ད་ཁྱོད་གཉེན་དེ་ལས་ཏེ་ང་ལུ་ཟ་ཅི་ཟེར་ན་ཟེར་ཞིནམ་ད་དེ་ལས་ཏེ་ནཱ་ཀླུ་ཡུལ་གྱི་ལོ་རྒྱུས་ཀྱི་འདི་ཚུ་ཀླུ་ཡུལ་ལུ་གི་ལོ་རྒྱུས་འདི་ཚུ་ཏེ་གུ་རུ་རིན་པོ་ཆེ་ལུ་ཁོ་གིས་དེ་སྦེ་ཕུལཝ་ཨིན་པས་ཟེར་མས། ཨོཾ་མ་ཎི་པདྨེ་ཧཱུྃ། བླ་མ་སངས་རྒྱས་ཀུན་གྱི་ཐུགས། དམ་ཆོས་བདུད་རྩིའི་སྒྲ་དབྱངས་སྒྲོགས། དགེ་འདུན་ཀུན་འདུས་སྤྲུལ་པའི་སྐུ། དྲིན་ཅན་ཆོས་ཀྱི་རྗེ་ལ་འདུད་ཟེར། ད་མཆོག་གསུམ་ཀུན་འདུས་ཀྱི་ངོ་བོ་གུ་རུ་རིན་པོ་ཆེ་ཁྱོད་ཀྱི་ཞབས་ལུ་འདུད་ཟེར་སླབ་མས་ལགས། ད་ནཱ་ལས་ཕར་ལུ་ད་ཤིང་གི་བཅུད་ཤིང་འབྲས་རྣམ་པ་སྣ་ཚོགས་མུ་ཏིག་དམར་པོའི་གི་ལྡེམ་ནང་ལུ་དྲངས་ཨ་ནི་ཚུ་མས། ད་དེ་ཚུ་ཡང་ད་འགྲེལ་བཤད་རྐྱབ་ཤེས་གི་ལགས། ད་ནཱ་ལས་མར་དེ་ལས་ཏེ་ཅིག་ང་བཅས་ལུ་སྙིང་རྗེ་གིས་སྦེ་གཟིགས་ཏེ་གིས་སྦེ་དེ་ལས་ཏེ་བྱོན་གནང་མི་འདི་ལུ་བཀའ་དྲིན་ཆེ་ཟེར་གྱི་ལོ་རྒྱུས། ད་དེ་ལས་ཏེ་ཀླུ་འདི་ལུ་ཏེ་ནད་གཞི་མ་འདྲཝ་མ་འདྲཝ་སྦེ་ད་ཨ་ནི་སྦེ་ཕོག་པའི་གི་ལོ་རྒྱུས། ད་དེ་ཚུ་དྲག་ནི་ཕར་ག་ཅི་རུང་དེ་ལས་ཏེ་ཡན་ལག་འདི་ཚུ་འབོ། དེ་ལས་ཏེ་ཟུག་རྐྱབ། ད་ཨ་ནི་སྦེ་ལེ་ཤ་ཅིག་ར་བྱུང་དོ་ཡི་ཟེར། ད་ག་དེ་སྦེ་ཨིན་ཟེར་ཅི་རུང་ར་ལྷ་གི་ཡོན་ཆབ་འདི་ང་བཅས་ཀླུ་འདི་ཚུ་གིས་མ་བཅོས་ཟེར་མས། ལྷ་ལུ་ཕུལ་ནི་གི་ཡོན་ཆབ་འདི་ཚུ་རྒྱུན་མ་བཅད་ཟེར་མས། ཆོས་སྐྱོང་ལུ་ཕུལ་ནི་གི་གསོལ་མཆོད་རྒྱུན་མ་བཅད། ག་དེ་སྦེ་ཨིན་ཟེར་ཅི་རུང་ར་ང་བཅས་ཀླུ་གིས་ག་ལུ་གནོད་མ་བཀལ་ཟེར་ཅི་རུང་ར་ཁ་ཙ་ཁ་ཉིནམ་གི་ཉིནམ་འདི་ལས་ད་ང་བཅས་ཀྱི་ཀླུ་ཡུལ་ཁ་ལུ་ཨ་ནི་བཟུམ་གྱི་མནོལ་གྲིབ་ཅིག་དུག་ནད་ཅིག་ཕོག་སྟེ་གིས་སྦེ་ད་དེ་གིས་སྦེ་འབད་ཞིནམ་ཏེ་ང་བཅས་ཀླུ་འདི་ཚུ་རྩ་དང་སྤུ་ལས་ར་ནད་གཞི་འདི་ལས་ཐར་མ་ཚུགས་པར་ད་ཨ་ནི་སྦེ་ཡོད་ཟེར། ད་ནད་གཞི་འདི་ལས་ཐར་མ་ཚུགས་ཚུགས་པའི་གི་དོ་རུང་མ་འདྲཝ་མ་འདྲཝ་ལེ་ཤ་འོང་སྟེ་གིས་སྦེ་ཏེ་འོངམ་ད་ལུ་ད་ཨ་ནི་མོ་ལྷ་རྡོ་རྗེ་ངང་དཀར་འདི་གིས་འབོ་སྟེ་གིས་སྦེ་མོ་བཏབ་ད་ལུ་ད་ཨ་ནི་སྦེ་སློབ་དཔོན་པདྨ་འབྱུང་གནས་ཁྱོད་གདན་དྲངས་མ་ཚུགས་བཟུམ་ཅིག་འབད་བ་ཅིན་ང་བཅས་ཀླུ་ཡི་ཡུལ་འདི་ཏེ་མིང་ར་མེདཔ་སྦེ་ཏེ་སྟོངམ་ཐལ་ནི་ཨིན་པས་ཟེར། ད་དེ་འབད་ནི་འདི་གིས་ད་ཁྱོད་གདན་དྲངས་མ་རྐྱབ་རྐྱབ་ཨིན། ད་ཁྱོད་ཀྱིས་ག་དེ་འབད་རུང་ར་ཏེ་ང་བཅས་ཀྱི་ལུ་ཐུགས་རྗེས་གཟིགས་དགོ་ཟེར། ཏེ་ནཱ་ལས་མར་ལུ་དཔེ་ལེ་ཤ་བཀོད་དེ་འདུག། ད་དཔེ་འདི་ཚུ་ཞུ་ཤེས་ཀྱི་ལགས། དོན་དག་འདི་ཏེ་དེ་ར་ཨིན་པས། ད་ཨ་ནི་འདི་ལུ་ཐུགས་རྗེས་གཟིགས་ཞིནམ་ལས་ཏེ་ད་ང་བཅས་ཀླུ་གི་ཏེ་ནད་འདི་ལས་ཏེ་ཐར་ཐབས་ཅིག་ཨིན་ཟེར་ཨ་ནི་སྦེ་ཞུཝ་ད་ལུ་ད་གུ་རུ་རིན་པོ་ཆེ་གིས་དེ་སྦེ་གསུངས་ཡི་ཟེར་ཨིན་པས་ལགས། ང་བཅས་འཇིག་རྟེན་གྱི་དཔེ་གཏམ་ལུ་སླབ་ནི་ཡོད་ཟེར་མས། ཐོ་བོ་གནམ་ཨིན་པ་ཅིན་གནམ་ལུ་ཨེ་ཁུ་བཙུགས་ཏེ་ར་ཨིན་རུང་འཛེག་ནི་ཨིན་ཟེར། དམའ་བོ་ས་གཞི་ཨིན་པ་ཅིན་ས་གཞི་དོང་དཔེ་དེ་ར་ཨིན་རུང་མར་ད་འཛུལ་ནི་ཨིན་ཟེར། ས་ཡི་བྲག་ཨིན་ཟེར་ཅི་རུང་ར་བྲག་ལུ་གཟོང་གིས་བརྐོ་སྟེ་གིས་ཨིན་རུང་ར་བྲག་དོང་དཔེ་དེ་གིས་སྦེ་འཛུལ་ནི་ཨིན་ཟེར། དེ་ལས་ཏེ་རྒྱ་ཆེ་ཡི་གི་རྒྱ་མཚོ་ཆུ་ཨིན་ཟེར་ཅི་རུང་ར་དེ་ལུ་གྲུ་དང་ཟམ་འདི་ཚུ་བཙུགས་ཏེ་གིས་སྦེ་ཏེ་བརྒལ་འགྱོ་ནི་ཨིན་ཟེར། ད་ཨ་ནི་སྦེ་མདོར་བསྡུ་བ་ཅིན་ཏེ་རང་གི་འཇོན་ཐབས་ཡོད། རང་གི་མནོ་བསམ་བཏང་། རང་གི་སྙིང་རུས་ཁར་བསྐྱེད་འབད་བ་ཅིན་ཏེ་ག་ཅི་མ་འགྲུབ་མེད་ཨིན་ཟེར། མཐར་དེ་གི་གྲུབ་འབྲས་ཅིག་ཐོན་ར་ཐོན་འོང་ཟེར་ཨིན་མས་ལགས། ཏེ་ནམ་མཁའ་ཨེ་ཁུ་པ་དེ་འཛེག་པའི་གི་དཔེ་ཨིན་ཟེར་སླབ་མས། དེ་ཚུ་ཏེ་ནམ་མཁའ་ཨེ་ཁུ་པ་དེ་ག་དེ་འཛེག་ཐོན་ནི་ཨིན་རུང་ར་མི་གིས་མནོ་བསམ་བཏང་ཤེས་པ་ཟེར་ལོ་རྒྱུས་མས། ས་ཁར་དོང་དཔེ་དེ་འཛུལ་ནི་ཨིན་ཟེར་མས། བྲག་ཡང་གཟོང་གིས་བརྐོ་སྟེ་གིས་སྦེ་དོང་དཔེ་འཛུལ་ནི་ཨིན་ཟེར་ཨ་ནི་བཟུམ་གྱི་དཔེ་ཨིན་པས། ད་ནད་ལུ་ཕན་པའི་གི་དེ་སྦེ་གི་ཐབས་ཤེས་ཅིག་འོང་ར་འོང་ཟེར། ཁྱེད་ཚ་གྱང་མ་ལང་ཤིག་ཟེར་སླབ་པའི་ལོ་རྒྱུས་མས་ལགས། ད་ནད་ལུ་ཕན་མི་གི་རོགས་ནམ་མཁའ་ཨེ་ཁུ་པ་འཛེག་ནི་མནོ་བསམ་བཏང་། ས་ལུ་དོང་དཔེ་འཛུལ་ནི་མནོ་བསམ་བཏང་། བྱག་ཡང་གཟོང་གིས་བརྐོ་ནི་མནོ་བསམ་བཏང་། ཆུ་དང་རྒྱ་མཚོ་ཡང་གྲུ་དང་ཟམ་གྱིས་སྦེ་དེ་ལས་ཏེ་བཅད་འགྱོ་ནི་མནོ་བསམ་བཏང་པ་ཅིན་ཏེ་ནད་ལུ་ཡང་ཏེ་དེ་དང་བསྟུན་ཏེ་སྦེ་གི་ཐབས་ཤེས་ཅིག་ཏེ་ལོས་ཡོད་ད་ཡོད་ཟེར། ད་འབད་དེ་འབད་ནི་དེ་གིས་ཏེ་ནད་ལུ་ཡང་ནད་གསོ་ཡི་གི་སྨན་ཐོན་ར་ཐོན་འོང་ཟེར་མས། ལྷ་དང་འདྲེ་གི་གནོད་པ་ཨིན་ཟེར་ཅི་རུང་ར་ལྷ་དང་འདྲེ་འདི་ཚུ་མགུ་ཡི་གི་ཡས་ཟེར་ཏེ་ཨ་ནི་འདི་ཚུ་གླུད་དང་འདི་ཚུ་བཏང་སྟེ་གི་སྦེ་ཕན་པའི་ཐབས་འོང་། ཏེ་གདོན་ཨིན་པ་ཅིན་གདོན་ལས་གྲོལ་ཡི་གི་རྫོང་ཟེར་གཏོ་བཅོས་འདི་ཚུ་འབད་ནི་ཡོད་ཟེར། ད་བཟློག་ཐབས་རིམ་གྲོ་ག་ཅི་ར་འབད་རུང་ཡོད་ར་འོང་ཟེར། ད་ཨིན་ནི་འདི་ཨིན་པས་ཟེར་མས། ཀླུ་ཡུལ་འདི་ལུ་མ་སྲིད་སྲིད་པའི་གི་ནད་གཞི་གནམ་མེད་ས་མེད་ལྟས་ངན་ནད་གཞི་མཐའ་སྡུག་ཅིག་འདི་དེ་ལས་ཏེ་ཐོན་སོང་ལོ་ཟེར། ད་མོ་མཁན་པོ་མོ་བཏབ་ཟེར་ཅི་རུང་ར་མོ་ཡང་ངན་པ་ད་ཨ་ནི་སྦེ་ཐོན། ད་དེ་ལས་ཏེ་ཡོན་བདག་ཀླུ་ཆ་ཁྱབ་ལུ་ཡང་གནམ་མེད་ས་མེད་རྐྱེན་དང་བར་ཆད་འདི་ཚུ་བྱུང་། ད་ཨ་ནི་སྦེ་ཏེ་འཇིག་རྟེན་གྱི་དཔེ་གཏམ་ལུ་སླབ་ནི་ཡོད་ཟེར་སླབ་མས། སྦྱིན་བདག་ལུ་སྟབས་མ་བདེཝ་ཐོན་པ་ཅིན་དེ་གི་བླ་མཆོད་ཡོན་བདག་མཆོད་ནི་དེ་ལས་ཏེ་དུས་ཚོད་མར་ཉམས་འགྱོ་ཡི་ཟེར་དཔེ་ཡོད་ཟེར་མས། ད་ཨ་ནི་འབད་ནི་དེ་གིས་ཁྱོད་བླམ་དང་སྦྱིན་བདག་མཆོད་ཡོན་སྦྱིན་བདག་གཉིས་དེ་ཏེ་གཅིག་ལུ་བརྟེན་གཅིག་སྦེ་ར་འབད་དགོ་ཟེར་དཔེ་བཟུམ་སྦེ་ཨིན་ཟེར། ད་དེ་བཟུམ་སྦེ་ ཏེ་འཇིག་རྟེན་གྱི་དཔྱེ་གཏམ་ལུ་ཨིན་མས། གནོདཔ་རོགས་ལུ་བཀལཝ་མེན་རང་ལུ་བཀལཝ་ཨིན་ཟེར། ཕན་རོགས་ལུ་བཏགསཔ་མེན་རང་ལུ་བཏགསཔ་ཨིན་ཟེར་ཨ་ནི་སྦེ་སླབ་ནི་ཡོད། དེ་འབད་ནི་འདི་གིས་ད་རེས་ཁྱེད་ཆ་ཁྱབ་ལུ་སྟབས་མ་བདེཝ་སྡོདཔ་ཨིན་པས། དེ་གིས་ཏེ་གནོད་པ་འདི་ཏེ་ང་གིས་བསལ་ནི་ཨིན་སྨོ་ཟེར། ད་དེ་སྦེ་འབད་ཞིནམ་ད་གུ་རུ་རིན་པོ་ཆེ་གིས་ཏེ་དེ་ལས་ཏེ་ཁྱེད་ཀྱི་ནད་གཞི་འདི་ད་ང་བཅས་ཀྱིས་ང་གིས་བསལ་ཚུགསཔ་སྦེ་ར་འབད་ནི་ཨིན་ཟེར་དེ་ལས་ཏེ་ཁས་བླངས་གནང་ཡི་ཟེར་ཨིན་པས་ལགས། ད་དེ་ལས་འབདན་དེ་ལས་ཏེ་ད་འདི་ནང་ལུ་དགོཔ་ག་ཅི་དང་ག་ཅི་ཨིན་ན་ག་ཅི་དང་ཟེར་ཨ་ནི་འདི་ཚུ་གི་ལོ་རྒྱུས་འདི་ཚུ་གསུངས་པའི་ཤུལ་ད་དེ་ལས་ཏེ་ཀླུ་གི་གཙུག་ན་རིན་ཆེན་ཁོ་ར་གི་འོག་ལས་དོ་རུང་རྒྱལ་ཕྲན་གཞན་དང་བློན་པོ་འདི་ཚུ་འབོ། ཨ་ནི་སྦེ་འབད་ཞིནམ་ད་དེ་ལས་ཏེ་ལོ་རྒྱུས་འདི་ཚུ་མ་བཏུབ་བཏུབ་སྦེ་ད་ཨ་ནི་སྦེ་སླབ་པའི་ཤུལ་ད་ང་བཅས་ཀྱི་ནད་འདི་ལས་ཐར་སོང་པ་ཅིན་ང་བཅས་མཐོ་རྒྱལཔོ་ལས་འགོ་བཙུགས་ཏེ་གི་སྦེ་དམའཝ་ཀླུ་10་མ་ཅིག་ཚུན་ཚོད་ཀྱི་ནང་འཁོད་ལུ་གཏམ་དང་ལོ་རྒྱུས་ལུ་འགྱུར་བ་རྩ་ལས་མེད། ཁྱོད་ཀྱིས་བཀའ་ག་གནང་མི་འདི་ང་བཅས་ཀྱིས་ཕྱག་ཞུ་ནི་ཕྱག་ཞུ་ནི་གི་ཁས་བླངས་ཡོད་ཟེར། ད་དེ་ནང་ལུ་དགོཔ་ག་ཅི་ཡོད་ག་ཟེར། ག་དེམ་ཅིག་དཀའ་ལས་ཚ་དྲགས་ཡོད་རུང་ར་ག་དེམ་ཅིག་དཀོན་དྲགས་རིན་ཐང་ཅན་ག་དེམ་ཅིག་དགོ་ས་ཟེར་ཅི་རུང་ར་ད་ང་བཅས་ཀྱིས་ཐོབ་སྦེ་ར་འབད་ནི་ཨིན་ཟེར། ད་ཁྱོད་ར་གིས་བཀའ་གནང་ཤིག་ཟེར། ད་ཨ་ནི་སྦེ་འབདཝ་ད་ལུ་ད་ཏེ་དེ་ལས་ཏེ་གུ་རུ་རིན་པོ་ཆེ་གིས་ད་ཁོང་ལུ་དེ་ལས་ཏེ་ཐུགས་མཉེས་ཧིང་ལས་ར་དེ་སྦེ་ཞུཝ་ཨིན་མས་ཟེར་མི་གི་ཧ་གོ་ཞིན་ན་འབད་ཞིནམ་ད་དེ་སྦེ་འབད་བ་ཅིན་ལེགས་ཤོམ་ཨིན་པས་ཟེར། ད་ཁྱེད་ཀྱི་ཀླུ་གི་ནད་འདི་ལུ་ཕན་མི་གི་ད་གཙོ་བོ་ངོ་མ་འདི་ཁྱེད་ཀྱི་ཀླུ་འདི་ལུ་ཨ་ནི་བཟུམ་གྱི་ནད་གཞི་བྱུང་མི་འདི་རྐྱེན་ངོ་མ་འདི་ར་ཀླུ་ལུ་མནོལ་གྲིབ་ཅིག་ཕོག་ཅི་ལོ་ཟེར། ཨ་ནི་མནོལ་གྲིབ་འདི་ལས་བརྟེན་ཏེ་གི་སྦེ་ཏེ་ན་ཚ་སྡུག་བསྔལ་འདི་ཚུ་བྱུང་བྱུངམ་ཨིན་པས། ད་ཨ་ནི་མནོལ་གྲིབ་འདི་ཕར་སངས་དཔ་བཟུམ་ཅིག་འབད་བ་ཅིན་ཁྱེད་ཀྱི་ནད་གཞི་འདི་ལས་ཏེ་འཕྲལ་དང་འཕྲལ་ར་དྲག་ནི་ཨིན་པས། དེ་འབད་ནི་འདི་གིས་མནོལ་གྲིབ་འདི་ཕར་སངས་ནི་གི་དོན་དག་ལུ་ད་བདུད་རྩི་གི་ཤིང་ནགས་བསང་ཤིང་མ་འདྲཝ་མ་འདྲཝ་ག་དེམ་ཅིག་ཡོད་མི་འདི་དགོ་པས་ཟེར། ཨ་ནི་བསང་འབག་ཤིག་ཟེར། ཀླུ་གི་ཀླུ་བསང་། དེ་བཟུམ་སྦེ་གཙང་མའི་གི་ཆུ་ཆུ་གཙང་ཏོག་ཏོ་ག་དེམ་ཅིག་ཡོད་མི་མ་ཤེས་ཡོད་ཚད་ཅིག་འབག་ཤིག་ཟེར། དེ་ལས་དེ་བཟུམ་སྦེ་ཁྱོད་ར་གི་ཀླུ་ཡུལ་ལུ་ཡོད་མི་གི་གསོ་བའི་སྨན་འོང་ཟེར། སྨན་མེན་མ་ཤེས་སྨན་སྣ་གི་རིགས་ག་ར་འབག་ཤོག་ཟེར། དེ་ལས་ཏེ་རིན་པོ་ཆེ་གསེར་གྱི་རི་དེ་ལས་དངུལ་གྱི་རི་དེ་ལས་ཏེ་ཟངས་ཀྱི་རི་གཡུ་ཡི་གི་རི་ཤེལ་གྱི་རི་ཨ་ནི་བཟུམ་སྦེ་རིན་པོ་ཆེ་སྣ་ལྔ་ཨ་ནི་ཡང་ཆ་ཚང་ཅིག་འབག་ཤིག་ཟེར། ད་དེ་ལས་ཏེ་བུམ་པ་དེ་ལས་ཏེ་རྒྱུ་རིན་པོ་ཆེ་སྣ་ལྔ་ལས་གྲུབ་པའི་གི་བུམ་པ་དེ་ལས་དེའི་ཁ་ལུ་རྩྭ་ཀུ་ཤ་གི་ཁ་རྒྱན་བརྒྱན་མི་གི་བུམ་པ། ད་དེ་ལས་ཏེ་རྩལ་ཆེན་གྱི་གསེར་ཟེར་འདོད་འཇོ་ཡི་གི་བ་ཟ་ལའི་དྲི་ཟེར་ཏེ་ཀླུ་ཡུལ་ལུ་ཡོད་དོ་མེན་སོ། ཤེལ་སྒོང་ལུ་ཚེ་ཚེ་ར་ནང་གི་འོ་མ་ཟེར། ད་ཨ་ནི་བཟུམ་སྦེ་མདོར་བསྡུ་བ་ཅིན་ད་དེ་ཚུ་གི་ཨོམ་བཞོ་བཏུབ་མི་གི་ཏེ་ཨ་ནི་འདི་ཚུ་གི་ཨོམ་ཨ་ནི་འདི་ཚུ་བཞོ་འབག་ཤོག་ཟེར། ད་དེ་ལས་ཏེ་དར་དཀརཔོ་ཅིག་གྲ་སྒྲིག་རྐྱབ་ཤིག་ཟེར། ད་དེ་ལས་ཏེ་དུང་དཀར་གཡས་འཁྱིལ་ཅིག་གྲ་སྒྲིག་རྐྱབ་ཤིག་ཟེར། ད་དེ་ལས་ཏེ་ལྷ་བཤོས་ཨ་ནི་ཤ་ཆང་གིས་མ་འདྲེས་པའི་གི་ད་ཨ་ནི་བཟུམ་ཅིག་གྲ་སྒྲིག་རྐྱབ་ཤིག་ཟེར། ད་དེ་ལས་ཏེ་ལྷ་དར་དཀརཔོ་མདའ་ཚིགས་གསུམ་ཨ་ནེམ་ཅིག་དེ་ལས་ཏེ་སྒྲུབ་ཤིག་ཟེར། ད་ཨ་ནི་སྦེ་ཏེ་གུ་རུ་རིན་པོ་ཆེ་གིས་ད་དེ་ལས་ཏེ་ཨ་ནི་བཟུམ་གྱི་རྫས་འདི་ཚུ་དེ་ལས་ཏེ་བཀའ་གནང་ཡི་ཟེར་ཨིན་པས་ལགས། ད་དེ་ལས་ཏེ་བཀའ་གནངམ་མ་ཚད་ད་ཁྱོད་ར་ཀླུ་ག་ར་ཁྱོད་ར་ཨ་རྟག་ར་འཛོམས་སའི་གི་དེ་ལས་ཏེ་སྔ་མོ་ནུབ་མཚོ་གཡུ་ཐང་ཟེར་མི་འདི་ནང་ལུ་ཏེ་ཀླུ་ནད་གཞི་གིས་ཟིན་མི་ནད་ཀྱིས་བཏབ་མི་གི་ཀླུ་ག་ར་ཨ་ནི་ནང་ལུ་འཁྱིད་ཤོག་ཟེར། ཉིནམ་ནངས་པ་ཁྱོད་ར་ཆ་ཁྱབ་ཀྱི་ཅ་ལ་འདི་ཚུ་གྲ་སྒྲིག་ཚུདཔ་ད་ལུ་ད་ཨ་ནི་སྦེ་བཀའ་གནངམ་བཞིན་དུ་ར་ད་དེ་ལས་ཏེ་ཀླུ་འདི་ཚུ་གིས་ཏེ་དེ་ལས་ཏེ་དང་པ་ར་ཅ་ལ་འདི་ཚུ་ག་ར་གྲ་སྒྲིག་རྐྱབ། དེ་ལས་ཚུདཔ་ད་ལུ་ས་གོ་འདི་ནང་ལུ་ཏེ་ཨ་ནི་ཅ་ལ་འདི་ཚུ་བཅའ་སྒྲིག་ཚུད་སོངམ་ད་ལུ་ད་དེ་ལས་ཏེ་ཉིནམ་ནི་གི་ནངས་པ་སོངམ་ད་ལུ་ཏེ་ཐང་ནུབ་མཚོ་གཡུ་ཐང་སྔོན་མོ་ཟེར་མི་གི་ས་གོ་འདི་ནང་ལུ་ད་ཀླུ་ནདཔ་འདི་ཚུ་དེ་ལས་ཏེ་ཀླུ་ནད་འདི་ལས་བརྟེན་ཏེ་གི་སྦེ་དེ་ལས་ཏེ་ཞཝ་འགྱོ་མི། ནད་འདི་ལས་བརྟེན་ཏེ་གི་སྦེ་དེ་ལས་ཏེ་ཞཝ་སྦེ་འགྱོ་མི། དེ་ལས་ཏེ་དེ་བཟུམ་སྦེ་ཀླུ་གི་ནད་འདི་ལས་བརྟེན་ཞིན་ན་སྦེ་འདྲ་མ་འདྲ་ཕོག་ཤུལ་ལུ་ཟེར་མི་ཡ་ལུ་གཟེར་ཕོག་དོ་བཟུམ་སྦེ་ཆམ་ཆོམ་བཏང་འགྱོ། ཨ་ནི་བཟུམ་འདི་ཚུ་ག་ར་དེ་ལས་ཤི། དེ་ལས་ཏེ་འཁྱིད་དེ་གི་སྦེ་མར་བསྐྱལ། ད་སྦྱིན་བདག་ཡོད་མི་སྦྱིན་བདག་གིས་འཁྱིད་བསྐྱལ། སྦྱིན་བདག་མེད་མི་འདི་ཚུ་ཏེ་གཅིག་གིས་གཅིག་འཁྱིད་དེ་གི་སྦེ་ད་ཨ་ནི་སྦེ་ཏེ་ས་གོ་འདི་ནང་ལུ་སྤུངས་ག་ར་འབད་སོངམ་ད་ལུ་ད་ ད་གུ་རུ་རིན་པོ་ཆེ་གིས་འཕགས་པ་སྤྱན་རས་གཟིགས་སེང་གེ་སྒྲ་འཇམ་པའི་དབྱངས་སེང་གེ་སྒྲ་ཟེར་འདུག། ད་ལྟོ་གཙོ་བོ་འདི་ཨ་ནི་འཕགས་པ་སེང་གེ་སྒྲ་ཟེར་མི་འདི་གི་དཀྱིལ་འཁོར་འདི་དེ་ལས་ཏེ་བཞེངས། ཨ་ནི་དཀྱིལ་འཁོར་འདི་ཞལ་ཕྱེ་ཞིནམ་ད་ཨ་ནི་དཀྱིལ་འཁོར་འདི་གི་ནང་ན་ལུ་ད་མནོལ་བསང་ཟེར་ཀླུ་ལུ་ཕོག་པའི་གི་མནོལ་གྲིབ་འདི་ཨ་ནི་བསང་ནི་གི་དེ་ལས་རྫས་འདི་ཚུ་ག་ར་དེ་ནང་ལུ་དེ་ལས་ཏེ་ཚང་སོངམ་ད་ལུ་ད་དེ་ནང་ལུ་ཏེ་དེ་ལས་ཏེ་གཟུངས་སྔགས་འདི་ཚུ་བགྱང་སྟེ་གི་སྦེ་བྱིན་གྱིས་བརླབས། དེ་ལས་ཏེ་རིན་པོ་ཆེ་དེ་ལས་རྣམ་པ་ལྔ་ཡི་གི་ཏེ་བུམ་པ་གི་ནང་ན་ལུ་དེ་ལས་ཏེ་ཁྲུས་ཆུ་བཟུམ་སྦེ་དེ་ལས་ཏེ་བ་ཇུ་སྣ་ལྔ་གི་དེ་ལས་ཨོམ་འདི་ཚུ་གིས་བཀང་། ད་དེ་ལས་ཏེ་དེ་ནང་ལུ་རྩི་སྨན་གྱི་འདི་ཚུ་གི་རྫས་འདི་ཚུ་ཁ་ལས་མར་བཏབ། དེ་མ་ཚད་དེ་ལས་ཏེ་བསང་གི་ཨིན་པས་ལགས། བསང་རྣམ་པ་སྣ་ཚོགས་ཀྱི་བསང་འདི་ཚུ་འབད་ཞིནམ་ཏེ་བསང་མཆོད་བསང་འདི་ཚུ་བཏང་། དེ་ལས་ཏེ་ཆུ་རྣམ་པ་སྣ་ཚོགས་ཅིག་གི་དེ་ལས་ཨ་ནི་གི་བསང་ཆུ་འདི་ཨིན་པས་ལགས། ཆུ་འདི་ཨ་ནི་རྩྭ་ཀུ་ཤ་འདི་གིས་དེ་ལས་ཏེ་གཏོར་ཞིནམ་ཏེ་ང་བཅས་ར་བསང་མཆོད་འདི་ཚུ་བཏངམ་ད་ལུ་བྱིན་གྱིས་བརླབ་དོ་བཟུམ་སྦེ་ད་ཨ་ནི་སྦེ་ག་ར་སྦེ་འབད་ཞིནམ་ད་དེ་ལས་ཏེ་མནོལ་གྲིབ་འདི་བསང་ནི་གི་ཀླུ་ཟེར་སླབ་སོ་ཅི་རུང་ར་མནོལ་གྲིབ་འདི་བསང་ནི་གི་ཆོ་ག་འདི་ཏེ་གུ་རུ་རིན་པོ་ཆེ་གིས་ཏེ་དེ་སྦེ་གསུངས་ཡི་ཟེར་ཨིན་པས་ལགས། ད་རེས་ནཱ་བཞག་གེ་ལགས། ལགས་སོ། བཀའ་དྲིན་ཆེ།